འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལྷག་པར་དུ་འབྲུག་གི་ན་གཞོན་རྒྱལ་ཁབ་ནང་ན་དང་ཕྱི་ཁར་ག་ཏེ་ལུ་བཞུགས་ཏེ་འབད་ས་ཅི་རུང་ན་བུ་ལུ་དམིགས་བསལ་གྱིས་སྦེ་སྐུ་གཟུགས་བཟང་པོ་ཟེར་ཞུ་དོ། ད་རིས་དམིགས་བསལ་གྱིས་སྦེ་ན་གཞོན་ཚུ་ལུ་སྐུ་གཟུགས་བཟང་པོ་ཟེར་བའི་གི་འཚམས་འདྲི་ཞུ་དགོ་མི་དེ་ག་ཅི་སྦེ་ཟེར་ཞུ་བ་ཅིན་ད་རིས་མི་ངོམ་རང་གི་ཁ་ཐུག་ལས་མ་བསམ་ཚུལ་ཞུ་ནི་དེ་ན་བུ་གི་དོན་ལུ་འབད་ཞིནམ་ལས་བསམ་ཚུལ་ཞུ་ནི་གི་རེ་བ་ཅིག་བསྐྱེད་དོ། དེ་འབདཝ་ལུ་བརྟེན་ཏེ་གིས་སྦེ་ན་བུ་ལུ་དམིགས་བསལ་གྱིས་སྐུ་གཟུགས་བཟང་པོ་ཟེར་བའི་གི་འཚམས་འདྲི་ཞུ་དགོ་པའི་གི་ཁུངས་དང་དགོས་པ་དེ་ཨ་ནི་སྦེ་ཨིན་ཟེར་ཞུ་ནི་ཨིན་ལགས། ད་ད་རིས་ནཱ་ལས་མར་ཞུ་ནི་དེ་འབྲུག་པའི་གི་ན་གཞོན་ཚུ་ལུ་མནོ་བསམ་ཅིག་བཏང་འབྲུག་པའི་གི་ན་གཞོན་ཚུ་ལུ་ཕན་པའི་གི་བསམ་པ་ཅིག་བསྐྱེད་དེ་གིས་སྦེ་བསམ་ཚུལ་ཐུང་ཀུ་ཅིག་ཞུ་དོ། དེ་འབད་ནི་དེ་གིས་འབྲུག་པའི་གི་ན་གཞོན་ལོ་30་གི་མན་ཆད་ཀྱི་ནང་ན་ལུ་བཞུགས་མི་རྒྱལ་ཁབ་ནང་ན་ལུ་བཞུགས་རུང་འདྲ་ཕྱི་ཁ་ལུ་བཞུགས་ཏེ་གིས་འབད་ས་ཅི་རུང་འདྲ་ལེགས་ཤོམ་སྦེ་ཉན་ཅིག་གསན་ཞིནམ་ལས་སྦེ་ཐུགས་བསམ་ཅིག་ཡང་ཡང་བཞེས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་དང་པ་ར་རེ་བ་ཅིག་ཨ་ནི་ཞུ་དོ་ཟེར་ཞུ་ནི། ད་ན་བུ་གི་བསམ་ཚུལ་དེ་གསན་པའི་གི་སྐབས་ལུ་དང་པ་ར་ང་བཅས་ཨིང་སྐད་དུ་འབད་བ་ཅིན་positive and negative ཟེར་གཉིས་ཡོད་ས་ལས་ཨ་ནི་པོ་ཟི་ཊིབ་ཀྱི་ཐོག་ལུ་འབད་ཞིནམ་ལས་སྦེ་ཉན་གསན་དགོ་ཟེར། ད་འདི་ཡང་ག་དེ་སྨོ་ཟེར་བ་ཅིན་ཡ་ཁོ་གིས་ང་བཅས་ཀྱི་དོན་ལུ་བསམ་ཚུལ་ཅིག་བཤད་ནུག། ད་ཁོ་གིས་ང་བཅས་ཀྱི་མི་ཚེ་གི་ནང་ན་ལུ་ཕན་པའི་གི་ལམ་སྟོན་ཅིག་ག་ཅི་འདུག། ང་བཅས་ཀྱི་མི་ཚེ་གི་ནང་ན་ལུ་ཕན་པའི་གི་ཁོ་ལུ་བསམ་ཚུལ་ཅིག་ག་ཅི་འདུག། བསམ་འཆར་ཅིག་ག་ཅི་འདུག་ག་ཟེར་མནོ་བསམ་ཅིག་བཏང་ཞིནམ་ལས་སྦེ་གསན་དགོ་ཟེར། དེ་སྦེ་མེན་པར་འབད་ཞིནམ་ལས་སྦེ་ཨ་ཁོ་གིས་སླབ་མི་གི་བསམ་འཆར་དེ་ག་ཅི་སྦེ་ཉན་དགོཔ་དེ། ང་བཅས་ར་གི་མི་ཚེ་དེ་ང་བཅས་ར་གི་ལགཔ་ཁར་ཨིན། ག་ཅི་ར་འབད་རུང་ང་བཅས་ར་ཤེས་ཟེར་ཐུགས་བསམ་བཞེས་ཞིནམ་ལས་སྦེ་གསན་དཔ་འདྲཝ་བཟུམ་ཅིག་འབད་བ་ཅིན་ང་གིས་ནཱ་ལས་ཕར་ཕན་ཐོགས་པའི་གི་བསམ་པ་ཀུན་ནས་བསླངས་ཏེ་གིས་སྦེ་བསམ་འཆར་ཅིག་ཞུ་སྟེ་གིས་འབད་ས་ཅི་རུང་ན་བུ་ཐུགས་བསམ་བཞེས་ཕྱོགས་ཀྱི་ཐོག་ལས་འབད་ཞིནམ་ལས་སྦེ་ཏེ་ད་ང་བཅས་ཨིང་སྐད་དུ་མ་སོང་ན་ནེ་གེ་ཊིབ་ཟེར་ལྡོག་ཕྱོགས་ཀྱི་ཐོག་ལས་ངན་ཕྱོགས་ཀྱི་ཐོག་ལུ་འགྱུར་འགྱོ་ནི་གི་ཉེན་ཁ་ཡོད། དེ་འབདཝ་ལུ་བརྟེན་ཏེ་གིས་སྦེ་འཇིག་རྟེན་གཏམ་དཔེ་ལུ་ཡང་སླབ་ལུ་མི་གཙོ་ཉན་ལུ་གཙོ་ཟེར། སླབ་ལུ་གཅིག་ལུ་ཉན་ལུ་གཉིས་ཟེར། ཨ་ནི་སྦེ་སླབ་སྲོལ་ཡོད་དོ་བཟུམ་སྦེ་དེ་སྦེ་འགྱོ་ནི་གི་ཉེན་ཁ་ཡོད་ཟེར། དེ་འབདཝ་ལུ་བརྟེན་ཏེ་ན་བུ་གིས་གསན་པའི་གི་སྐབས་ལུ་བཟང་ཕྱོགས་ཀྱི་ཐོག་ལུ་ཐུགས་བསམ་བཞེས་ཞིནམ་ལས་སྦེ་གསན་དགོཔ་འདི་གལ་ཆེ་ཟེར་ཞུ་ནི། འོ་ཡ། ད་ད་རིས་ན་བུ་ལུ་བསམ་འཆར་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ནང་པ་སངས་རྒྱས་པའི་གི་ཁ་ཐུག་ལས་འབད་དེ་འབད་ས་ཅི་རུང་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་འཇིག་རྟེན་གྱི་མགོན་པོ་འཇིག་རྟེན་གྱི་སྐྱེས་བུ་ཚད་མ་སངས་རྒྱས་བཅོམ་ལྡན་འདས་ཨིན་པས། ཁོང་གིས་དམ་པའི་གི་ཆོས་དང་མཐུན་པའི་གི་ཨ་ག་ཅི་ལོ་དམ་པའི་གི་ཆོས་ཀྱི་ཨ་བཅའ་ཁྲིམས་ཟེརཝ་མས། ཁྲིམས་འདི་ཚུ་བཟོ་གནང་བའི་སྐབས་སུ་ཡང་སྐབས་དེ་དུས་ཀྱི་ཡུལ་དུས་དང་བསྟུན་ཏེ་གིས་སྦེ་ཏེ་དེ་སྦེ་བཟོ་གནང་གནངམ་ཡོད་ཟེར། དེ་འབད་ནི་དེ་གིས་ནམ་རྒྱུན་དུ་ང་བཅས་ཆོས་བཤད་མི་ཆ་ཁྱབ་ཀྱིས་ག་ཅི་གསུང་ནི་ཡོད་ཟེར་བ་ཅིན་སངས་རྒྱས་བཅོམ་ལྡན་འདས་ཀྱི་འདུལ་བ་འདི་ཡུལ་དུས་དང་བསྟུན་ཏེ་གིས་སྦེ་ལག་ལེན་འཐབ་དགོ་ཟེར་སྲུང་དགོ་ཟེར་ཨ་ནི་སྦེ་གསུང་ནི་ཡོད་ཟེར་ཞུ་ནི། དེ་འབད་ནི་དེ་གིས་ང་བཅས་ར་འཇིག་རྟེན་སྤྱི་ཚོགས་ཀྱི་ནང་ན་ལུ་འཚོ་བ་སྐྱེལ་བའི་གི་སྐབས་ལུ་ཡང་ཡུལ་དུས་དང་བསྟུན་ཞིནམ་ལས་སྦེ་འཚོ་བ་སྐྱེལ་དགོ་ཟེར། ད་འཚོ་བ་སྐྱེལ་དགོ་ཟེརཝ་ད་ལུ་ང་བཅས་ར་གི་འདོད་པ་རེ་བ་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་གི་དོན་ལུ་ལཱ་ཅིག་འབད་ནི་ཡོད། བྱ་བཞག་འབད་བཞག་བཅའ་བཞག་ཅིག་འབད་ནི་ཡོད། ཨ་ནི་འདི་ཡང་ཡུལ་དུས་གནས་སྐབས་དང་བསྟུན་ཏེ་གིས་སྦེ་ལག་ལེན་འཐབ་དགོཔ་འདི་གལ་ཆེ་དྲགས་ཅིག་ཨིན་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་ན་གཞོན་ཆ་ཁྱབ་ཀྱིས་རང་གི་རེ་འདོད་ དམིགས་ཡུལ་འདི་ཚུ་སྒྲུབ་ནི་གི་དོན་ལུ་ལཱ་འབད་འགྱོ་བའི་སྐབས་སུ་ཡུལ་དུས་དང་མ་མཐུན་པ་མེན་པར་འབད་ཞིནམ་ལས་ཡུལ་དུས་གནས་སྐབས་སྐབས་བབ་དང་བསྟུན་ཏེ་གི་སྦེ་ལཱ་འབད་དགོཔ་འདི་གལ་ཆེ་དྲགས་ཨིན། དཔེར་ན་བཀབ་གོ་ལ་ཅིག་གྱོན་དགོ་དེ་འབད་ས་ཅིག་རུང་དྲག་འདུག། བློ་ཅིག་སླབ་དགོ་དེ་འབད་ས་ཅིག་རུང་དྲག་འདུག། དེ་བཟུམ་སྦེ་རང་གི་སྒྱུ་རྩལ་ཟེརཝ་མས། ཨིང་སྐད་ནང་འབད་བ་ཅིན་ཊེ་ལེནཊ་ཟེརཝ་མས། ཨ་ནི་འདི་ཚུ་མར་སྟོན་པའི་གི་སྐབས་ལུ་ཡང་ཡུལ་དུས་གནས་སྐབས་དང་བསྟུན་ཏེ་གི་སྦེ་ད་སྟོན་དགོཔ་འདི་གལ་ཆེ་དྲགས་ཨིན་ཟེར། ད་རེས་ནངས་པའི་གི་ན་གཞོན་ན་བུ་ཆ་ཁྱབ་ཀྱིས་ཐུགས་བསམ་བཞེས་དོ། དུས་རབས་ཉི་ཤུ་ག་ཅི་ལོ་དུས་རབས་19པ་དང་དུས་རབས་21པ་21st century དང་མི་འདྲ་ཟེར། ད་རེས་ནངས་པའི་གི་དུས་ཚོད་འདི་མོ་ཌརན་ཨིན་ཟེར་འབད་ཞིནམ་ལས་ལཱ་ག་ཅི་ར་འབད་རུང་བློ་ག་ཅི་ར་སླབ་རུང་གོ་ལ་ག་ཅི་ར་འབད་དེ་གི་འབད་ས་ཅིག་རུང་ག་ར་མོ་ཌརན་གྱི་ཐོག་ལས་འབད་ནི་གི་རྩིས་རྐྱབ་ཨིན། མ་པ་ང་ཡང་དུས་རབས་20་ནང་ལུ་སྐྱེས་སྐྱེསཝ་གི་མི་ཅིག་ཨིན། དེ་འབདཝ་ད་ལུ་ད་སྦོམ་ནི་འདི་དུས་རབས་21པའི་གི་ནང་ན་ལུ་སྦོམ་ནི་འདི་གིས་ད་རེས་ནངས་པའི་གི་གསར་ཐོན་མོ་ཌརན་ནེསི་ཨ་ནི་འདི་ཚུ་ལུ་དགའ་བ་ཡོད། སྤྲོ་བ་ཡོད་ལགས། ཨིན་དེ་གི་འབད་ས་ཅིག་རུང་ད་ཅི་ཞུ་དོ་བཟུམ་སྦེ་ཡུལ་དུས་གནས་སྐབས་དང་བསྟུན་ཏེ་གི་སྦེ་མ་འབདཝ་འདྲཝ་བཟུམ་ཅིག་འབད་བ་ཅིན་རང་གི་མི་ཚེ་འདི་གི་ནང་འཁོད་ནང་ལུ་རེ་བ་ག་ཅི་བཟུམ་ཅིག་ཡོད་དེ་གི་འབད་ས་ཅིག་རུང་རྩ་དང་སྤུ་ལས་ར་སྒྲུབ་མ་ཚུགསཔ་ཨིནམ་འདི་གཏན་འཁེལ་བས། དེ་ང་གིས་ཉམས་མྱོང་གིས་ཧ་གོ་ཡི་ཟེར་དེ་སྦེ་ཞུ་ནི། དེ་འབདཝ་ལུ་བརྟེན་ཏེ་རང་གི་མི་ཚེ་འདི་སྒྲུབ་དགོཔ་འདྲཝ་བཟུམ་ཅིག་འབད་བ་ཅིན། རང་གི་མི་ཚེ་ལེགས་ཤོམ་ཅིག་བཟོ་དགོ་པ་ཅིན། རང་གི་རེ་འདོད་འདི་སྒྲུབ་དགོཔ་འདྲཝ་བཟུམ་ཅིག་འབད་བ་ཅིན། རང་ས་ཆ་ག་ཏེ་སྡོདཔ་སྨོ། རང་སྡོད་སའི་གི་ས་གོ་ག་ཏེ་ཨིན་པས། ཨ་ནི་གི་སྐབས་དང་དུས་དང་བསྟུན་ཏེ་གི་སྦེ་བཞེས་སྒོ་བཟའ་ནི། སྐབས་དང་དུས་དང་བསྟུན་ཏེ་གི་སྦེ་གོ་ལ་གྱོན་ནི། སྤྱོད་པ་བསྟན་ནི། བློ་སླབ་ནི། འབད་བཞག་བཅའ་བཞག་འདི་ཚུ་ཨ་ནི་དང་འཁྲིལ་ཏེ་གི་འབད་དགོ་པས་ཟེར། དེ་སྦེ་མེན་པ་ཅིན་ལེགས་ཤོམ་ཅིག་རྩ་དང་སྤུ་ལས་ར་འགྱོ་མི་ཚུགས་པས་ཟེར། ང་གིས་དཔེ་མཚོན་ཅིག་ཞུ་བ་ཅིན། དཔེར་ན་ད་རེས་ནངས་པ་ང་བཅས་མོ་ཌརན་ནེསི་ཨིན་ཟེར་འབད་ཞིནམ་ལས་གོ་ལ་གྱོན་པའི་སྐབས་སུ་ཨིང་སྐད་དུ་མ་སོང་ན་སེག་སི་ཟེར་ཕེན་སི་ཟེར་ག་ར་གིས་དགའ་ཡི་ལགས། ལྷག་པར་དུ་བུམོ་འདི་ཚུ་གིས་དགའ་ཡི། ཨ་ནི་འབདཝ་ད་ལུ་ན་བུ་གིས་གོ་ལ་ཕེན་སི་འདི་ཚུ་གྱོན་ཏེ་གི་སྦེ་དཔེར་ན་ལྷ་ཁང་ནང་ལུ་འབད་བྱོན་པ་ཅིན། སྤྱིར་བཏང་གོ་ལ་ཕེན་སི་གྱོན་ནི་ལས་འདི་ངན་པ་ཅིག་ག་ནི་ཡང་མེན། ད་རེས་ནངས་པའི་གི་དུས་ལུ་ཨིང་སྐད་དུ་མ་སོང་ན་སི་ཊའིལ་ཟེར། དེ་སྨོ་ཤིག་ལགས། མོ་ཌརན་གྱི་གོ་ལ་གྱོན་ཐངས་ཟེར། དེ་འོང་པ་ངན་པ་ཅིག་ག་ནི་ཡང་མེན། This is not a bad things. But དེ་འབདཝ་ད་ཨ་ནི་ཕེན་སི་གི་གོ་ལ་འདི་གྱོན་སའི་གི་ས་གོ་ཅིག་ནང་མ་གྱོན་པར་འབད་ཞིནམ་ལས་དཔེར་ན་ལྷ་ཁང་དགོན་སྡེ་མཇལ་བར་འགྱོཝ་ད་གྱོན་པ་ཅིན་ག་ར་གིས་ར་ཁྱོད་ལུ་ཁ་བཏང་སྟེ་འོང་ཨིན་པ། ཨ་ནི་ག་ཅི་ལས་བརྟེན་ཏེ་གི་སྨོ། ཁྱོད་ཀྱི་གོ་ལ་འདི་མ་བཏུབ་པ་ལུ་བརྟེན་ཏེ་གི་མེན་པས། དེ་འབདཝ་ད་ཁྱོད་ཀྱི་གོ་ལ་གྱོན་སའི་གི་ས་གོ་འདི་འཛོལ་སོང་བ་ལུ་བརྟེན་ཏེ་གི་སྦེ་རོགས་ཀྱིས་སྐད་རྐྱབ་ཨིནམ་འདི་མཁྱེན་དགོ་ཟེར་ཨིན་པ་ག། ཨ་ནི་འབད་ནི་དེ་གིས་གོ་ལ་ཅིག་གྱོན་དགོ་དེ་འབད་ས་ཅིག་རུང་ས་གོ་དང་འཁྲིལ་འཁྲིལ་སྦེ་གྱོན་དགོཔ་འདི་གལ་ཆེ། ང་བཅས་འབྲུག་རྒྱལ་ཁབ་ནང་ལུ་གོ་ལ་ཨ་ནི་བཟུམ་ཅིག་གྱོན་པ་ཅིན་བཏུབ་པས་ཟེར། ཨ་ནི་བཟུམ་ཅིག་གྱོན་པ་ཅིན་འབྲུག་མི་སེར་གྱིས་ངོས་ལེན་མེད་སྨ་རེ་ཟེར། ཁ་བཏང་པས་སྨ་རེ་ཟེར། ཨ་ནི་འདི་ཚུ་ཤེས། ཨ་ནི་འདི་ཚུ་སེམས་ཁར་བཞག་སྟེ་གི་སྦེ་གྱོན་དགོཔ་འདི་གལ་ཆེ་ཟེར། དེ་བཟུམ་སྦེ་བློ་ཅིག་སླབ་དེ་འབད་ས་ཅིག་རུང་ད་རེས་ནངས་པའི་གི་མོ་ཌརན་ཨིན་ཟེར་འབད་ཞིནམ་ལས་བློ་ཅིག་སླབ་རུང་ལྟག་ལས་ཨིན་པ་ག། ཞེ་ས་མེད་པར་ཨ་ནི་སྦེ་སླབ་སྟེ་ཡར་སོངམ་འདྲཝ་བཟུམ་ཅིག་འབད་བ་ཅིན་ང་བཅས་འབྲུག་པའི་མི་སེར་ཆ་ཁྱབ་ཀྱིས་ངོས་ལེན་འདུག་ག་མིན་འདུག་ག། བློ་འདི་ང་བཅས་ཨིང་སྐད་དུ་མ་སོང་ན་ད་ནི་པ་ཌའི་རེཀཊ་ཟེར་ཨོ་པེན་ཕེརེནཌ་ལི་སྦེ་ཨ་ནི་སྦེ་སླབ་པ་ཅིན་འབྲུག་རྒྱལ་ཁབ་ཀྱི་མི་སེར་ཚུ་གིས་དགའ་ཡི་ག། དེ་ལུ་ངོས་ལེན་འདུག་ག། ཨིང་སྐད་དུ་མ་སོང་ན་རི་ཨེཀ་ཤཱན་ཟེར། ཕར་ལས་ངོས་ལེན་གྱི་རྣམ་འགྱུར་ག་དེ་སྦེ་སྟོནམ་མས། ཨ་ནི་འདི་ཚུ་སེམས་ཁར་བཞག་ཞིནམ་ལས་བློ་སླབ་དགོཔ་འདི་གལ་ཆེ་དྲགས་ཨིན། དེ་འབདཝ་ལུ་བརྟེན་ཏེ་ད་རེས་ནངས་པའི་གི་ན་གཞོན་ཚུ་གིས་དེ་ཚུ་མ་མཁྱེནམ་འདྲཝ་བཟུམ་ཅིག་འབད་བ་ཅིན་ངེས་པར་དུ་19th century ཟེར་ན་འདྲ། རྒྱལ་ཁབ་ནང་ན་ལུ་ཡོད་པའི་གི་རང་གི་ཕམ་དང་། དེ་ལས་རང་གི་དགེ་བའི་བཤེས་གཉེན་ཟེར་ན་འདྲ། རང་ལུ་དྲིན་ཅན་གྱི་སློབ་དཔོན་འདི་ཚུ་གི་བསླབ་བྱ་འདི་ཚུ་ལུ་སེམས་ཞིནམ་ལས་ཐུགས་ཁར་བསྣམས་ཏེ་གི་སྦེ་ལག་ལེན་འཐབ་དགོཔ་འདི་གལ་ཆེ་དྲགས་ཨིན། ཁོང་གི་བཀའ་སློབ་ལམ་སྟོན་གྱི་འོག་ལུ་འགྱོ་དགོཔ་འདི་གལ་ཆེ་དྲགས་ཨིན། ག་ཅི་སྦེ་ཟེར་བ་ཅིན་ཕམ་དང་རང་གི་སློབ་དཔོན་གྱིས་ང་བཅས་ར་ནམ་ར་འབད་རུང་ལོག་པའི་གི་ལམ་ལུ་མི་འཁྱིད། རྒྱུ་མཚན་ཅི་ཞུ་བ་ཅིན་ཁོང་གིས་ང་བཅས་ལུ་བརྩེ་བ་ཡོད། བརྩེ་བ་ཡོད་པའི་གི་མི་འདི་གིས་ཨ་ནི་མི་འདི་ནམ་ར་འབད་རུང་ལོག་པའི་གི་ཕྱོགས་སུ་མི་འཁྱིད་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་རང་གིས་མ་ཤེསཔ་བཟུམ་ཅིག་འབད་བ་ཅིན་ནམ་ར་འབད་རུང་ཕམ་དང་དྲིན་ཅན་གྱི་སློབ་དཔོན་ཚུ་གི་བསླབ་བྱ་འདི་ཚུ་སེམས་ཁར་བཞག་ཞིནམ་ལས་བཞེས་སྒོ་ཅིག་འབད་རུང་བློ་ཅིག་སླབ་རུང་གོ་ལ་ཅིག་གྱོན་ཏེ་འབད་ས་ཅི་རུང་འབད་བཞག་བཅའ་བཞག་ཅིག་བསྟེན་དགོ་སྟེ་འབད་ས་ཅི་རུང་དེ་ཚུ་དང་འཁྲིལ་འཁྲིལ་ཏེ་གི་སྦེ་འགྱོ་དགོཔ་འདི་གལ་ཆེ་དྲགས་ཨིན། ལྷག་པར་དུ་རང་ལོ་30་མ་འགྱོ་ཅིག་གི་ཧེ་མ་ལོ་30་འདི་མེན་པར་མན་ཆད་འབད་བ་ཅིན་རང་གི་མི་ཚེ་འདི་ཧ་ལམ་ཅིག་ག་ཏེ་ལུ་འགྱོ་ནི་ཨིན་ན་མ་ཤེས་པར་ལམ་རྒྱ་གྲམ་གྱི་སྦུག་ལུ་སྐྱེལ་བཞག་བཞགཔ་བཟུམ་སྦེ་གི་ཚོར་བ་ཅིག་འོང་ནི་ཡོད། དེ་འབདཝ་ད་རང་གི་ཁ་ཐུག་ལས་འཛོལ་བ་ཅིག་མཐོང་ནི་མེད། རང་གིས་མནོ་མི་འདི་ར་ཨིན་ཟེར། ང་ར་གིས་འབད་མི་འདི་བཏུབ་པས་དེ་སྦེ་ཚོར་ནི་ཡོད། དེ་འབདཝ་ད་རང་ལས་རྒན་པ་རང་ལས་ལོ་ན་ཚོད་རྒན་པ་ཉམས་མྱོང་རྒྱས་པ་འདི་ཚུ་གིས་ཡར་ལས་མར་གཟིགས་འོངམ་ད་ལུ་རང་གི་འབད་བཞག་བཅའ་བཞག་བློ་སླབ་ཐངས་འདི་ཚུ་ག་ར་འཛོལ་བ་སྦེ་མཐོང་ནི་ཡོད། ནོར་འཁྲུལ་སྦེ་མཐོང་ནི་ཡོད། དེའི་སྐབས་སུ་ཁོང་ཆ་ཁྱབ་ཀྱིས་ང་བཅས་ལུ་ལམ་སྟོན་འབད་ནི་ཡོད། དེའི་སྐབས་སུ་ཨེ་ང་གིས་འཛོལ་སོཔ་མས་སྨོ་ཟེར། ང་གིས་མ་ཤེས་པས་ཟེར། ནཱ་བུ་གིས་གསུངས་མི་འདི་བདེན་པས་ཟེར་འབད་ཞིནམ་ལས་སེམས་ཁར་བཞག་ཞིནམ་ལས་བཅོ་ཁ་རྐྱབ་པ་ཅིན་ཁྱོད་ཀྱི་མི་ཚེ་གི་ནང་ན་ལུ་ཁྱོད་ར་གི་དམིགས་ཡུལ་ག་ཅི་ཡོད་རུང་འགྲུབ་ཚུགས་ཟེར་དེ་སྦེ་ཞུ་ནི། དེ་འབདཝ་ལུ་བརྟེན་ཏེ་མདོར་ན་རང་ཉིད་ས་ཆ་ག་ཏེ་སྡོདཔ་སྨོ་ཨ་ནི་གི་ཡུལ་དུས་གནས་སྐབས་དང་བསྟུན་ཏེ་གི་སྦེ་རང་གི་མི་ཚེ་གི་དམིགས་ཡུལ་འདི་འགྲུབ་དགོཔ་འདི་གལ་ཆེ་དྲགས་ཨིན་ཟེར། རང་གི་མི་ཚེ་གཅིག་གི་དམིགས་ཡུལ་འདི་ཡུལ་དུས་སྐབས་བབ་དང་བསྟུན་ཏེ་གི་སྦེ་འགྲུབ་དགོཔ་ཨིནམ་འདི་ནམ་ར་འབད་རུང་ཐུགས་ཁར་བསྣམས་ཟེར། ཨ་ནི་སྦེ་འབད་དཔ་འདྲཝ་བཟུམ་ཅིག་འབད་བ་ཅིན་ཨིང་སྐད་དུ་མ་སོང་ན་easily, smoothly འབད་ཞིནམ་ལས་ཏེ་ཁྱོད་ཚུ་གི་མི་ཚེ་འདི་ལེགས་ཤོམ་སྦེ་འགྲུབ་ཚུགས་ཟེར། ད་རིས་ང་གིས་དེ་སྦེ་ཞུ་དགོ་མི་འདི་ང་འབྲུག་རྒྱལ་ཁབ་ནང་འོང་ཞིནམ་ལས་ཁྲོམ་ཁ་ལས་མར་བཤལ་འགྱོཝ་ད་ལུ་ད་རིས་ནངས་པ་གི་ན་གཞོན་ལོ་ན་15་གི་མན་ཆད་13 14 འབད་མི་ 18 19 འབད་མི་དུམ་གྲ་ཅིག་སེམས་ཁ་ལུ་མ་བབ་སི་སི་མ་འཇའ་སི་སི་སྤྱི་ཚོགས་དང་མ་མཐུན་པའི་གི་གོ་ལ་སྤྱི་ཚོགས་དང་མ་མཐུན་པའི་གི་བློ་སླབ་ཐངས་ལེ་ཤ་ཅིག་དེ་སྦེ་མཐོང་ནི་འདུག། དེ་འབད་ནི་དེ་གིས་ད་རིས་བསམ་ཚུལ་འདི་ཞུ་དགོ་མི་རྒྱུ་མཚན་འདི་ཨིན། འདི་དང་གཅིག་ཁར་ལོ་ན་18་ཟེར་རུང་ཡང་འདྲ། མདོར་ན་རང་གི་དཔེ་ཆ་འདི་ལྟ་མ་ཚརཝ་ཚུན་ཚོད་ཀྱི་བར་ན་ལུ་ཏེ་གནམ་མེད་ས་མེད་ར་ཤེས་ནི་མི་འོང་། དུས་ཚོད་འདི་གནམ་མེད་ས་མེད་ཀྱི་འཕྲོ་བརླག་བཏང་ནི་མི་འོང་། ཁྲོམ་ཁ་ལུ་ཕྱི་རུ་ཆུ་ཚོད་ལྔ་དྲུག་བདུན་ལས་བརྒལ་ཏེ་གི་སྦེ་བཤལ་སྡོད་ནི་མི་འོང་། ནམ་ར་འབད་རུང་ལཱ་ཡོད་པ་ཅིན་ཁྲོམ་ཁར་བཤལ་འགྱོ་ཞིནམ་ལས་དུར་ཁྲོད་ལས་ལོག་སྟེ་གི་སྦེ་ཁྱིམ་ནང་འོང་སྟེ་གི་སྦེ་དཔེ་ཆ་ལྟ་ཚུགས་པ་ཅིན་ལྟ། ལྟ་མ་ཚུགས་པ་ཅིན་ཕམ་ལུ་ཆ་རོགས་འབད། ཕམ་ལུ་ཆ་རོགས་འབད་མ་ཚུགས་ཏེ་འབད་ས་ཅི་རུང་རང་སྡོད་སའི་གི་ས་གོ་ནང་ཀྲིག་ཀྲི་སྦེ་སྡོད་ཤེས་དགོ། འདི་མེན་པ་ཅིན་རང་གི་མི་ཚེ་འདི་ཧ་ལམ་ཆུ་ནང་གཡུག་ནི་གི་ཉེན་ཁ་ཡོད། དཔེ་བཟུམ་ཅིག་འབད་བ་ཅིན་ལོ་ན་18་དེ་ཅིག་ལང་པའི་གི་བུམོ་ཅིག་གོ་ལ་གནམ་མེད་ས་མེད་ཀྱི་ཕེན་སི་སེག་སི་ཨ་ནི་སྦེ་གྱོན་ཞིནམ་ལས་རང་གི་གཟུགས་ཐམས་ཅད་ཕར་མཐོང་ཚ་ཚ་འབད་ཞིནམ་ལས་གྱོན་ཏེ་གི་སྦེ་ཕྱི་རུ་ཆུ་ཚོད་7་ད་ཧ་ལམ་ཅིག་8 9་ཟེར་ད་ཤོབ་ཚོང་ཁང་འདི་ཚུ་ག་ར་སྒོ་བསྡམས། ཤོབ་འདི་ཚུ་ཀློསི་འབད་བའི་གི་ཤུལ་ལས་འོང་དཔ་འདྲཝ་བཟུམ་ཅིག་འབད་བ་ཅིན་ཨ་ནི་ང་བཅས་ཕོ་རྒྱས་འདི་ཚུ་གི་སེམས་ཁ་ལུ་མང་ཆེ་ཤོས་ཅིག་གིས་གཞུང་མེད་པས་ཟེར་ཨ་ནི་བཟུམ་སྦེ་གི་མནོ་བསམ་ནེ་གེ་ཊིབ་ཀྱི་ཐོག་ལུ་ཤུགས་ཆེ་སུ་ཅིག་འགྱོ་ཞིནམ་ལས་དེ་ལས་ཨིང་སྐད་དུ་མ་ཞུ་ན་ཨེ་པོ་རོཆ་དེ་ལས་རང་གི་སྦོ་ལོགས་ཁ་ལུ་འོང་ནི་གི་ཉེན་ཁ་ཡོད། དེ་འབད་ནི་དེ་གིས་ཨ་ནི་བཟུམ་འབད་ནི་མི་འོང་། དེ་འབདཝ་ལུ་བརྟེན་ཏེ་ནམ་ར་འབད་དེ་འབད་ས་ཅི་རུང་ ལཱ་འབད་ནི་ཡོད་རུང་ཆ་རོགས་གཅིག་ཁར་ལུ་འགྱོ་ནི་ཡོད་རུང་གནམ་མ་སྲོ་ཅིག་གི་ཧེ་མ་འགྱོ། ལོག་ཤེས་ས་ལུ་དུས་ཚོད་ཁར་ལུ་ཁྲིམས་ནང་ལོག་ཞིནམ་ལས་སྡོད་དགོཔ་འདི་གལ་ཆེ་དྲགས་ཨིན། ཨ་ནི་སྦེ་འབད་དཔ་བཟུམ་ཅིག་འབད་བ་ཅིན་རང་གི་མི་ཚེ་གི་ནང་ན་ལུ་ལཱ་དང་བྱ་བ་ག་ཅི་ར་འབད་རུང་ལེགས་ཤོམ་སྦེ་འགྱོ་ཚུགས། ཕ་མ་གི་སེམས་ཁར་འབབ། གོངམ་དཔོན་གཡོག་འདི་ཚུ་གི་ཐུགས་ཁར་ཚུད་དེ་གི་སྦེ་དེ་ལས་ཁྱོད་ཀྱི་མི་ཚེ་འདི་ལེགས་ཤོམ་སྦེ་འགྱོ་ཚུགས། རང་གི་མི་ཚེ་འདི་སྐྱོ་སི་སི་གི་གནས་སྟངས་རྔམ་སི་སི་སྦེ་སྡོད་དགོ་མནོ་མི་ག་ཡང་མེད། དེ་འབདཝ་ད་ཨ་ནི་བཟུམ་གྱི་ག་ཅི་ལོ་ལམ་སྟོན་ཟེར་ན་ཡང་འདྲ། ཐབས་ཤེས་འདི་ཚུ་ཐོག་ལུ་འགྱོ་མ་ཚུགས་པའི་སྒང་ལས་ཨིང་སྐད་དུ་མ་སོང་ན་ཨོ་ཊོ་མེ་ཊི་ཀ་ལི without willingness ལས་འབད་ཞིནམ་ལས་ཨ་ནི་བཟུམ་གྱི་སྐྱོ་སི་སི་རྔམ་སི་སི་གི་མི་ཚེ་ཅིག་ལུ་འགྱུར་ཏེ་གི་སྦེ་ལུས་ཏེ་གི་ཡོད་པས། དེ་འབད་ནི་དེ་གིས་རང་གི་མི་ཚེ་འདི་ལེགས་ཤོམ་སྦེ་སྡོད་ནི་གི་བསམ་པ་དང་རེ་བ་ཡོད་བཞིན་དུ་འདི་དང་བསྟུན་ཏེ་སྦེ་གི་འབད་བཞག་བཅའ་བཞག་ཐབས་ཤེས་འདི་ཚུ་བསྟེན་དགོཔ་འདི་གལ་ཆེ། ཨིང་སྐད་དུ་མ་སོང་ན་ཨེ་ཕོརཊ་ཟེར། ཨ་ནི་ལུ་འབད་པ་དང་བརྩོན་པ་དེ་འབད་བརྩོན་འབད་དགོཔ་འདི་གལ་ཆེ་དྲགས་ཨིན་ཟེར་ཞུ་ནི། དེ་འབད་ནི་དེ་གིས་མདོར་ན་རང་གི་མི་ཚེ་གི་ནང་ན་ལུ་མི་ཚེ་ལེགས་ཤོམ་ཅིག་བཟོ་དགོ་མནོ་བའི་གི་བསམ་པ་ཡོད་པའི་གི་ཐོག་ལུ་བཟོ་བའི་སྐབས་སུ་ནམ་ར་འབད་རུང་རང་གི་ཕ་མ་དང་རང་གི་དྲིན་ཅན་གྱི་སློབ་དཔོན་རང་ལུ་ཡོད་པའི་གི་གོངམ་འདི་ཚུ་གི་བསླབ་བྱ་བཟང་པོ་འདི་ཚུ་གི་འོག་ལུ་རང་གི་མི་ཚེ་འདི་ལེགས་ཤོམ་སྦེ་བཟོ་དགོཔ་འདི་གལ་ཆེ་དྲགས་ཨིན་ཟེར། དེ་འབདཝ་ལུ་བརྟེན་ཏེ་ནམ་ར་འབད་རུང་གོངམ་བཟང་པོ་དང་ཕ་མ་དེ་བཟུམ་སྦེ་དྲིན་ཅན་གྱི་སློབ་དཔོན་ཚུ་གི་བསླབ་བྱ་ལུ་གནས་ཞིནམ་ལས་ན་གཞོན་ཁྱོད་ཆ་ཁྱབ་ཀྱིས་མི་ཚེ་འདི་ལེགས་ཤོམ་སྦེ་བཟོ་དགོ་ཟེར། དེ་སྦེ་ཞུ་དགོ་མི་ག་ཅི་སྦེ་ཟེར་བ་ཅིན་ནམ་རྒྱུན་དུ་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་མ་འོངས་པའི་གི་རྒྱལ་ཁབ་འདི་ན་གཞོན་ཚུ་གི་ལགཔ་ཁར་ཨིན། མ་འོངས་པའི་རྒྱལ་ཁབ་འདི་སྒྲིང་སྒྲི་སྦེ་བཟོ་དང་མི་བཟོ་ཟེར་མི་འདི་ད་རེས་ནངས་པའི་གི་ན་གཞོན་ཚུ་གི་གནས་སྟངས་ལུ་ཧ་གོ་ཚུགས། མ་འོངས་པའི་གི་རྒྱལ་ཁབ་འདི་ཨ་ནེམ་ཅིག་སྦེ་འོང་ནི་ཨིན་པས་ཟེར་བ་ཚོད་དཔག་འབདཝ་ད་ལུ་ད་རེས་ནངས་པའི་གི་ན་གཞོན་ཚུ་གི་སློབ་སྦྱོང་ད་རེས་ནངས་པའི་ན་གཞོན་ཚུ་གི་བསམ་སྤྱོད་ཨ་ནི་འདི་ཚུ་ལུ་བལྟ་སྟེ་གི་སྦེ་འབྲུག་རྒྱལ་ཁབ་ཀྱི་མ་འོངས་པ་འདི་ཧ་ལམ་ཅིག་ད་རེས་ནངས་པ་གིས་རྟོགས་ཚུགས། ད་རེས་ནངས་པ་གིས་ཤེས་ཚུགས། དེ་འབདཝ་ལུ་བརྟེན་ཏེ་མ་འོངས་པའི་རྒྱལ་ཁབ་འདི་ཁྱོད་ཚུ་གི་ལགཔ་ཁར་ཡོད། དེ་འབད་ནི་དེ་གིས་ནམ་ར་འབད་རུང་ད་ཨ་ནི་ལེགས་བཅོས་ཅིག་གི་ཐོག་ལས་སྦེ་འགྱོ་དགོཔ་འདི་གལ་ཆེ་དྲགས་ཨིན་ཟེར། ཨ་ནི་སྦེ་ཞུ་ནི་ཨིན། འདི་ང་ར་གིས་ཞུ་དགོ་པས་མནོ་བའི་གི་བསམ་ཚུལ་ཅིག་ཨིན། ཨ་ནི་འདི་དུམ་གྲ་ཅིག་ཐུགས་ཁར་བསྣམས་པ་ཅིན་ཅིག་འབད་བ་ཅིན་ཕན་ཐོགས་འོང་མནོ་བའི་རེ་བ་ཡོད། ག་དེམ་ཅིག་སྦེ་ང་གིས་ཞུ་བའི་སྐབས་ལུ་ན་གཞོན་ཚུ་གི་ཐུགས་ཁར་མ་བབ་དོ་བཟུམ་ཅིག་འབད་བ་ཅིན་ང་གིས་སླབ་ནི་ཅིག་བཟོ་སྟེ་གི་སྦེ་བཟོད་གསོལ་ཞུ་ནི་ཨིན་ཟེར་ཞུ་དོ། ལགས་སོ། བཀའ་དྲིན་ཆེ།